ཕྱི་ནང་ཤེས་བྱའི་འཛིན་མ་མ་ལུས་པ། སྨིན་བྱེད་ཟུང་གི་འཁོར་ལོར་ལེགས་བསྒྱུར་བའི། ཕས་ཀྱི་རྒོལ་བའི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོའི་ཞབས་ལ་གསོལ་བ་འདེབས། རྒྱ་གར་གྱི་གྲུབ་ཆེན་ནཱ་རོ་ཏ་པའི་གི་རྣམ་ཐར་ནང་ལས་ཏེ་ད་ནཱ་རོ་པ་གིས་ད་བླམ་ཏི་ལི་པ་དང་མཇལ་ནི་གི་དོན་དག་ལུ་ད་དཀའ་ཕྲན་12འདི་ཚུ་ག་དེ་སྦེ་སྤྱད་གནང་ཡི་ག། ཏེ་འདི་གི་སྐོར་ལས་ད་ཁ་ཙ་ཁ་ཉིནམ་ཞུ་ཚར་སོང་ཡི། ད་རིས་ཀྱི་ནང་ལས་དཀའ་ཆེན་ཏེ་12སྤྱདཔ་ད་ལུ་ཨ་ནི་དཀའ་ཆེན་12སྤྱད་ཚུལ་འདི་ཚུ་རིམ་པ་བཞིན་དུ་ཞུ་ནི་ཨིན། ད་དཀའ་ཆེན་12ཡོད་པའི་ནང་ལས་ད་དཀའ་ཆེན་དང་པོ་སྤྱད་ཚུལ་འདི་ཞུ་བ་ཅིན་ཏེ་ད་ནཱ་རོ་རྗེ་བཙུན་ཏི་ལི་པ་དང་མཇལ་སྦེ་ཏེ་འབད་ཚརཝ་ད་ད་རྗེ་བཙུན་ཏི་ལི་པ་འདི་ལོ་གཅིག་གི་རིང་ལུ་ཏེ་ད་སྐུ་གཟུགས་འདི་སྤར་ནི་ཟེར་ར་མེད་པས། དེ་ལས་ཁ་ལས་ཞལ་ལས་ཏེ་ཚིག་ཅིག་གསུང་ནི་མེད་པས། ཏེ་ད་གསུང་ཡང་ངག་བསྡམས། ཐུགས་དེ་རྣམ་རྟོག་མེད་པར་ཏེ་ཨ་ནི་སྦེ་བཞུགས་བཞུགསཔ་ཨིན་ཟེར་མས། ད་ང་བཅས་ཀྱིས་འབད་མི་འདྲ་ཅིག་ར་འབད་མི་ཚུགས་སྨོ་ཤིག་ལགས། གྲུབ་ཆེན་ཏི་ལི་པ་གིས་ལོ་གཅིག་ཨ་ནི་སྦེ་བཞུགས་བཞུགསཔ་ཨིན་པས། ཏེ་ད་ལོ་གཅིག་ཨ་ནི་སྦེ་བཞུགས་རུང་ནཱ་རོཔ་ཏེ་ཏི་ལི་པའི་ད་གཅིག་ཁར་ར་བཞུགས་ད་དོ། ཏེ་དེ་ལས་ད་ནཱ་རོ་པ་གིས་ཏེ་ད་ཨ་ནི་ཏི་ལི་པ་ཨ་ནི་སྦེ་ལོ་གཅིག་ད་གསུང་མ་བཅད་པར་སྐུ་གཟུགས་སྤར་ནི་ཟེར་མེད་པར་ཐུགས་ལུ་རྣམ་རྟོག་མེད་པར་བཞུགས་པའི་སྐབས་ལུ་ཏེ་ནཱ་རོ་པ་གིས་ཏེ་བླ་མའི་སྐུ་མདུན་ལས་མཎྜལ་ཕུལ་ཕྱག་འཚལ་སྐོར་ར་རྐྱབ་སྦེ་ཏེ་ལོ་གཅིག་ཨ་ནི་སྦེ་ནཱ་རོ་གིས་ཏེ་ཏི་ལི་པ་ལུ་ཨ་ནི་སྦེ་ཏེ་དེ་ལས་གསོལཝ་བཏབ་སྟེ་སྦེ་གདམས་ངག་གནང་གནང་ཟེར་གསོལཝ་བཏབ་སྟེ་སྦེ་བཞུགས་ད་དོ། ད་ཨ་ནི་སྦེ་ཕྱག་འཚལ་སྐོར་ར་རྐྱབ་མཎྜལ་ཕུལ་སྦེ་སྐོར་ར་གསོལཝ་བཏབ་ད་ལུ་ཉིནམ་གཅིག་འབདཝ་ཅིག་ཁར་ལུ་ཏེ་སྤྱན་ནག་ཐེབས་སྦེ་གཟིགས་ཏེ་ཟེར་མས་ནཱ་རོཔ་ལུ་ཏི་ལི་པ་གིས། ཏེ་སྤྱན་ནག་ཐེབས་སྦེ་ཨ་ནི་སྦེ་ཚར་ཅིག་གཟིགས་ཞིནམ་ལས་ཏེ་ད་ཁྱོད་ར་གདམས་ངག་དགོཔ་འདྲཝ་འབད་བ་ཅིན་ངེ་གི་རྟིང་བདའ་སྟེ་སྦེ་ཤོག་ཟེར་བཀའ་དེ་སྦེ་གནངམ་མས་ཟེར་མས། དེ་ལས་ནཱ་རོ་པ་གིས་ད་གྲུབ་ཆེན་ཏི་ལི་པའི་གི་ཕྱག་ཞུ་སྟེ་སྦེ་ཨོ་ཏནྟ་པུ་རིའི་གཙུག་ལག་ཁང་ཟེར་ད་མར་རྒྱ་གར་ནང་གི་ད་རེས་ནངས་པ་འབད་བ་ཅིན་ང་བཅས་ར་ཡུ་ནི་བར་སི་ཊི་ཡོད་པ་གཙུག་ལག་སློབ་གྲྭ། ད་ཨ་ནི་བཟུམ་སྦེ་རྒྱ་གར་ནང་ལུ་དེ་ཁར་ཏེ་ནང་པའི་གི་ཤེས་ཡོན་སྦྱང་ས་ད་གྲྭ་ས་སྦོམ་ཤོས་ཅིག་ད་ཨ་ནཱ་ལུ་ཕྱག་ཞུ་འགྱོ་འགྱོཝ་ཨིན་པས། ད་ཨ་ནི་ཨོ་ཏནྟ་པུ་རིའི་གཙུག་ལག་ཁང་གི་ལྷ་ཁང་གི་ལྷ་ཁང་འདི་ཐོག་གསུམ་བརྩེགས་སྦེ་ཡོད་དོ་མས། ཐོག་གསུམ་སྦེ། ཏེ་བླམ་ཏི་ལི་པ་གིས་ཨ་ནི་ལྷ་ཁང་གི་ཐོག་གསུམ་འདི་གི་མགུ་ཏོ་ཁ་ལུ་བྱོན་ཞིནམ་ལས་གསུངམ་ཨིན་པས་ཟེར་མས། ད་སློབ་མ་སྣོད་དང་ལྡན་པ་ཡོདཔ་འདྲཝ་འབད་བ་ཅིན་ད་ཨ་ནི་ལྷ་ཁང་གི་ཐོག་གསུམ་འདི་གི་གུ་ལས་མར་མཆོང་ཚུགས་མི་བྱུང་ག་སྨོ་ཟེར་ཨ་ནི་སྦེ་གསུངམ་ད་ལུ་ཏེ་ནཱ་རོཔ་གིས་ཨ་ནི་སྦེ་ཕར་དང་ཚུར་བལྟཝ་ད་ལུ་ཏེ་ནཱ་རོཔ་ཁོ་ར་མ་གཏོགས་ཅིག་ག་ཡང་མིན་འདུག་ཟེར་མས། དེ་འབད་ནི་འདི་གིས་ཏེ་ནཱ་རོཔ་གིས་ཡ་བླམ་ཏི་ལི་པ་གིས་ད་ང་ཨ་ནཱ་བ་མཆོང་ཟེར་གསུངམ་ཨིན་པས། ད་བླ་མའི་གི་བཀའ་སྒྲུབ་དགོ་མནོ་སྟེ་སྦེ་ཏེ་ཐུགས་ལུ་རྣམ་རྟོག་དང་ཐེ་ཚོམ་ག་ནི་ཡང་མེད་པར་ཏེ་ལྷ་ཁང་ཐོག་གསུམ་འདི་གི་མགུ་ཏོ་ཁ་ལས་མར་རྩ་བ་ལུ་མཆོངམ་ད་ལུ་ཏེ་བླམ་ནཱ་རོ་པའི་གི་རུ་ཏོ་ཡང་ག་ར་བཅག་འབད་ཞིནམ་ལས་ཏེ་གནམ་མེད་ས་མེད་ཟུག་རྐྱབ་སྟེ་སྦེ་ཏེ་བཟོད་མ་ཚུགས་པའི་གི་ཟུག་རྐྱབ་སྟེ་སྦེ་སྡུག་བསྔལ་མྱོང་སྟེ་སྡོདཔ་ཨིན་ཟེར། ད་ཟུག་རྐྱབ་སྟེ་སྦེ་དེ་བཟུམ་མའི་གི་བཟོད་མ་ཚུགས་པའི་གི་སྡུག་བསྔལ་མྱོངམ་ད་ལུ་ད་ང་ཐལ་བ་ར་ཤི་ནི་ཨིན་པས་མནོ་སྟེ་སྦེ་ཏེ་དེ་ལས་ནཱ་རོ་གིས་ད་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་པའི་གི་ད་ལས་ངན་སྡིག་སྒྲིབ་ག་ར་ཏེ་ང་ཡར་ལས་མར་མཆོང་མི་གི་ཟུག་འདི་གིས་སྡུག་བསྔལ་འདི་གིས་ཏེ་དག་བཅུག་ཟེར། ད་ཚེ་ཤུལ་མ་ལུ་བླམ་ཏི་ལི་པ་དང་མཇལ་ཏེ་སྦེ་ཏེ་བླམ་ལས་གདམས་ངག་འདི་ཚུ་ཐོབ་སྦེ་འབད་བཅུག་ཟེར་ཏེ་སྨོན་ལམ་ཨ་ནི་སྦེ་བཏབ་སྦེ་ཏེ་བཞུགས་བཞུགསཔ་ཨིན་ཟེར། སྨོན་ལམ་ཨ་ནི་སྦེ་བཏབ་བཞུགསཔ་ད་ལུ་བླམ་ཏི་ལི་པ་བྱོན་ཏེ་སྦེ་ཏེ་ཁྱོད་ག་ཅི་འབད་ད་སྨོ་ཟེར་གསུངས་ནུག། ཏེ་དེ་ལས་ནཱ་རོ་པ་ང་བླམ་ཏི་ལི་པ་ཁྱོད་རའི་གི་བཀའ་སྒྲུབ་སྟེ་སྦེ་ཡར་ལྷ་ཁང་འདི་གི་གུ་ལས་མར་མཆོང་མཆོངམ་ཨིན་ཟེར་ཏེ་ཞུ་ནུག། ད་ཨ་ནི་ལྷ་ཁང་འདི་གི་གུ་ལས་མར་མཆོང་འདི་གིས་ངེ་གི་གཟུགས་འདི་འདམ་བཟུམ་སྦེ་ཨ་ནི་སྦེ་ཡར་སོ་ཡི་ཟེར་ཞུཝ་ད་ཏེ་བླམ་ཏི་ལི་པ་གིས་ཏེ་ནཱ་རོ་པ་ལུ་ངར་འཛིན་ལུས་ཀྱི་རྫ་མ་འདི། ཆག་ཆག་རུང་གི་ནཱ་རོ་པ། དུས་གསུམ་སངས་རྒྱས་ཐམས་ཅད་དང་། མཁའ་འགྲོ་མ་ཡི་གསང་བའི་གནས། ཐུན་མོང་ཡིད་བཞིན་ནོར་བུ་བཏུས་ཟེར། ངར་འཛིན་སྐྱེ་ས་གི་གཞི་ང་བཅས་ར་གཟུགས་འདི་ཆག་ཡར་སོ་ཅི་རུང་ཁྱད་མེད། གསུངས་སྦེ་ཏེ་ད་བླམ་ཏི་ལི་པའི་གི་ཕྱག་གིས་ཏེ་ནཱ་རོ་པའི་གི་དབུ་ཁ་ལུ་ཕར་ཨ་ནི་སྦེ་གཞོང་གཞོངམ་མས། ཏེ་ཨ་ནི་སྦེ་གཞོངམ་ཙམ་ཅིག་གིས་ཏེ་ནཱ་རོ་པ་སྐུ་གཟུགས་ཀྱི་གཟུགས་འདི་ཚུ་གིན་ཆི། དེ་ལས་རུ་ཏོ་བཅག་འགྱོ་འགྱོ་དཀྲུམ་འགྱོ་འགྱོ་འདི་ཚུ་ག་ར་ཧེ་མ་ཨ་རྟག་ཁ་ལུ་ག་ཨིནམ་སྦེ་ཡར་སོ་ཡི་ཟེར། ད་རེས་ནངས་པ་ང་བཅས་ར་བཟུམ་ཅིག་འབད་ནི་འདི་ཏེ་ད་བླམ་བསྟེན་མི་ཚུགས་ནི་སྨོ་ཤིག་ལགས། ལོ་གཅིག་ཟེར་མི་འདི་ཁ་པར་ཁ་པར་ཏེ་ད་ཨ་ནི་སྦེ་བླམ་སྐོར་ར་རྐྱབ་ཕྱག་འཚལ་ཨ་ནི་སྦེ་ས་ཅིག་རུང་ཆོས་ཚིག་འདི་ཅིག་ར་མ་གནང་པས། མ་གནང་པའི་ཁར་ལུ་ལོ་གཅིག་གི་མཐའ་མ་ལུ་ཁྱིམ་གྱི་སྒོ་དང་ཁ་ལས་ཕར་མཆོང་བཅུག་ད་དོ་སྨོ་ཤིག་ལགས། ད་ར་གསང་སྔགས་ཀྱི་ཆོས་ཞུ་གསང་སྔགས་ཀྱི་ཆོས་ཉམས་སུ་ལེན་དགོ་པ་ཅིན་སྣོད་ལྡན་གྱི་སློབ་མ་ཟེར་མི་འདི་ཨ་ནེམ་ཅིག་དགོ་ཟེར་མས། ད་སློབ་མ་འདི་གིས་བླ་མ་ལུ་དད་པ་དང་མོས་གུས་ཨ་ནེམ་ཅིག་ཡོད་པ་ཅིན་ཏེ་ད་སློབ་མ་འདི་གི་རྒྱུད་ལུ་ཏེ་ཡོན་ཏན་མི་སྐྱེ་གི་དཔེ་རྩ་དང་པོ་ལས་མི་སྲིད་ཟེར། ད་ཅི་གི་འདི་དཀའ་ཆེན་དང་པ་སྤྱད་ཚུལ་འདི་ཨིན་ལགས། ད་དཀའ་ཆེན་ཟེར་བ་ཅིན་གནམ་མེད་ས་མེད་དཀའཝ་སྦོམ། ཏེ་ཁ་ཙ་ཁ་ཉིནམ་ཞུ་མི་གི་དཀའ་ཆེན་12་ཟེར་མི་འདི་ཏེ་ད་ལྟོ་ནཱ་ལས་མར་ཐོན་མི་གི་དཀའཝ་འདི་ཚུ་ལུ་བལྟ་བ་ཅིན་ཏེ་ཨ་ཙི་ཅིག་དཀའཝ་ཡར་གྱི་འདི་ཆུང་མས་པ། དེ་འབད་ནི་འདི་དཀའ་ཆེན་ཟེར་ཞུ་མི་འདི་འདི་ཨིན། ད་དཀའ་ཆེན་གཉིས་པ་སྤྱད་ཚུལ་འདི་དོ་རུང་ད་ལོ་གཅིག་ད་ཧེ་མ་བཟུམ་སྦེ་ར་ད་བླམ་གྲུབ་ཐོབ་ཏི་ལི་པ་སྐུ་གཟུགས་ཡང་སྤང་ནི་མེད། ཁ་ལས་གསུང་ཡང་ཚིག་དེ་ཅིག་གསུང་ནི་མེད་ངག་སྦེ། ཐུགས་དེ་རྣམ་རྟོག་མེད་པར་ཨ་ནི་སྦེ་ཏེ་བཞུགས་ཅི་ཟེར་མས། ད་ཨ་ནི་འབདཝ་ད་ནཱ་རོ་པ་གིས་ཏེ་ཧེ་མ་བཟུམ་སྦེ་ར་སྐོར་ར་རྐྱབ་ཕྱག་འཚལ་མཎྜལ་ཕུལ་སྦེ་ཨ་ནི་སྦེ་མཛད་བཞུགས་ནུག། ད་ཉིནམ་གཅིག་འབདཝ་ད་ལུ་བླམ་ཏི་ལི་པ་གིས་ཙོག་དང་ཡར་བཞེངས་ཏེ་སྦེ་ཏེ་བྱོན་སོ་ཡི་ཟེར་མས། ཏེ་ད་བླམ་ཏི་ལི་པ་བྱོནམ་ད་ལུ་དེའི་རྟིང་ད་ནཱ་རོ་པ་ཏེ་ཕྱག་ཞུ་འགྱོ་ཡི། ད་ནཱ་རོ་པ་ཕྱག་ཞུ་འགྱོཝ་ད་ལུ་ཐང་སྦོམ་ཅིག་ནང་ལྷོདཔ་ད་ལུ་དེ་ནང་ལུ་ཙན་དན་གྱི་མེ་སྦོམ་ཅིག་འབར་ཏེ་སྦེ་སྡོད་ནུག་ཟེར་མས། ཏེ་ད་བླམ་ཏི་ལི་པ་ཨ་ནི་ཙན་དན་གྱི་མེ་འབར་སྡོད་མི་གི་ནང་ཁོངས་ནང་བྱོན་སོ་ཡི་ཟེར་མས། དེ་ལས་ནཱ་རོ་པ་གིས་ཏེ་བླམ་ཏི་ལི་པ་ལུ་ཕྱག་འཚལ་སྐོར་ར་རྐྱབ་སྦེ་ཏེ་གདམས་ངག་གནང་གནང་ཟེར་གསོལཝ་བཏབ་ད་ལུ་ཏེ་བླམ་ཏི་ལི་པ་གིས་ད་སྣོད་ལྡན་གྱི་སློབ་མ་ཡོདཔ་འདྲཝ་འབད་བ་ཅིན་ཨ་ནི་མེ་འདི་གི་ནང་ཁོངས་ནང་ལུ་མཆོང་ཚུགས་ག་མ་ ཟེར་མཆོང་སྟེ་སྦེ་སྡོད་ཚུགས་ག་མ་ཟེར་གསུངམ་ཨིན་པས་ཟེར་མས། ཏེ་དོ་རུང་ད་ཅི་བཟུམ་སྦེ་བལྟཝ་ད་འདི་ནང་ག་ཡང་མིན་འདུག། ནཱ་རོ་ཁོ་ར་རྐྱངམ་གཅིག་ར་ཨིན་པས། དེ་འབདཝ་ལས་བརྟེན་ད་བླམ་གིས་ང་ལུ་བཀའ་གནངམ་མས་སྨ་རེ་མནོ་སྟེ་སྦེ་ད་སེམས་ལུ་རྣམ་རྟོག་ག་ནི་ཡང་མེད་པར་ཏེ་མེ་འདི་ནང་ལུ་མཆོངམ་ད་ལུ་མེ་འདི་གིས་གཟུགས་ཚིག་སྟེ་སྦེ་ཏེ་གནམ་མེད་ས་མེད་ཟུག་ཅིག་རྐྱབ་སྟེ་སྦེ་སྡུག་བསྔལ་མྱོང་ཅི་ཟེར། ཚིག་འདི་སྦེ་ཨ་ནི་སྦེ་ཟུག་རྐྱབ་སྡུག་བསྔལ་མྱོང་སྡོདཔ་ད་ལུ་བླམ་ཏི་ལི་པ་གིས་ནཱ་རོ་པ་ལུ་ཁྱོད་ག་ཅི་འབད་ད་སྨོ་ཟེར་གསུངས་ནུག། ཏེ་ནཱ་རོ་པ་གིས་གནམ་མེད་ལུས་ཀྱི་སྡོང་པོ་འདི། མེ་དང་དབྱེར་མེད་བདག་ཏུ་ངེས་ཟེར། ངེ་གི་གཟུགས་འདི་མེ་ནང་ཚུད་དེ་སྦེ་ད་མེ་དང་དབྱེ་བ་མེད་པའི་ཡར་སོང་སྟེ་གིས་ཏེ་ད་ཟུག་རྐྱབ་སྡུག་བསྔལ་མྱོང་སྟེ་སྦེ་འབད་མ་ཚུགས་ཟེར་ཞུཝ་ད་ལུ་བླམ་ཏི་ལི་པ་གིས་ནཱ་རོ་པ་ལུ་ངར་འཛིན་ལུས་ཀྱི་སྡོང་པོ་འདི། ཚིག་ཀྱང་རུང་གི་ནཱ་རོ་པ་ཟེར། ང་བཅས་ར་ང་ང་ང་མནོ་མནོ་བསམ་བཏང་ས་གི་གཞི་འདི་ང་བཅས་ར་གི་གཟུགས་འདི་ཨིན། ཨ་ནི་གཟུགས་ཀྱི་སྡོང་པོ་འདི་ཚིག་ཡར་སོ་ཅི་རུང་ཁྱད་མེད་ཟེར་གསུངས་ནུག། ད་ཨ་ནི་སྦེ་གསུངས་ཏེ་སྦེ་བླམ་ཏི་ལི་པ་གིས་ནཱ་རོ་པ་གི་མགུ་ཏོ་ཁ་ལས་ཕར་ཕྱག་གིས་ཨ་ནི་སྦེ་ཏེ་ཕྱག་བཀལ་ཏེ་སྦེ་ཕྱག་གིས་ཕར་དང་ཚུར་ཨ་ནི་སྦེ་ཕུལ་སྦེ་ད་ང་བཅས་ཕྱག་གིས་ང་བཅས་མགུ་ལས་ཕར་ཨ་ནི་སྦེ་ཕྱག་བཀལ་ནི་ཡོད་མེན་ན། ཨ་ནི་སྦེ་བཀལ་དགོ་མས། ཏེ་ཨ་ནི་སྦེ་ཕྱག་བཀལ་ཏེ་སྦེ་མཛདཔ་ད་ལུ་ཏེ་ནཱ་རོ་པ་གི་སྐུ་གཟུགས་ཁ་གི་གཟུགས་འདི་ཚུ་ཏེ་རྩ་དང་སྤུ་ལས་མེད་པར་ཧེ་མ་ཨ་རྟག་ཁ་ལུ་ག་ཨིནམ་སྦེ་ཡར་སོ་ཡི་ཟེར་ཨིན། འདི་གི་དཀའ་ཆེན་གཉིས་པ་སྤྱད་ཚུལ་འདི་ཞུ་ཚརཝ་ཨིན། ད་དཀའ་ཆེན་གསུམ་པ་སྤྱད་ཚུལ་འདི་ཞུ་ནི་ཨིན། ད་བླམ་ཏི་ལི་པ་འདི་ད་ནགས་ཚལ་ཅིག་ནང་ལུ་ལོ་གཅིག་ད་ཨ་ནི་ནགས་ཚལ་འདི་ནང་ལུ་ཐུགས་དམ་གནང་སྟེ་སྦེ་བཞུགས་ཅི་ཟེར་ཨིན་མས། ཏེ་དེ་ལས་ཏི་ལི་པ་གིས་ནཱ་རོ་པ་ལུ་ད་ང་ནཱ་ནགས་ཚལ་འདི་ནང་ལུ་ཐུགས་དམ་གནང་སྟེ་སྦེ་བཞུགས་ནི། དེ་འབད་ནི་འདི་གིས་ཁྱོད་ཀྱིས་མར་གྲོང་ཁྱེར་ནང་སོང་སྟེ་སྦེ་བསོད་སྙོམས་རྐྱབ་སྟེ་སྦེ་ང་ལུ་དྲང་སྨ་རེ་ཟེར། ང་ལུ་ཞབས་ཏོག་བསྙེན་བཀུར་ཨ་ནི་སྦེ་ཞུ་སྨ་རེ་ཟེར་བཀའ་གནང་ཡི་ཟེར་མས། ཏེ་ཉིནམ་གཅིག་འབདཝ་ཅིག་ཁར་ནཱ་རོ་པ་ཏེ་མར་ད་ང་བཅས་ར་མར་ཁྲོམ་ཁ་ལུ་ཏེ་ད་དགའ་སྟོན་འདྲཝ་པར་ཊི་འདྲཝ་ཅིག་ཡོད་དོ་མས། ཨ་ནཱ་ལུ་བྱོན་བྱོནམ་མས། ཨ་ནཱ་བྱོན་ཏེ་སྦེ་ཏེ་དེ་ནང་ལས་ད་ལྟོ་ལྷུང་བཟེད་གང་འབག་འོང་སྟེ་སྦེ་བསོད་སྙོམས་ཅིག་འབག་འོང་སྟེ་སྦེ་བླ་མ་ལུ་ཕུལ་ཕུལཝ་ཨིན་ཟེར་མས། ཏེ་ད་འདི་ནང་ལུ་ཨ་ནི་ལྟོ་ལྷུང་བཟེད་གང་འདི་བླ་མ་ལུ་ཕུལཝ་ད་ལུ་བླ་མ་གིས་གནམ་མེད་ས་མེད་ཐུགས་དགྱེས་པའི་ཚུལ་གྱིས་སྦེ་ཏེ་བཞེས་ཅི་ཟེར་མས། ཏེ་ཨ་རྟག་ནཱ་རོ་པ་གིས་བླམ་ཏི་ལི་པ་ལུ་ཞབས་ཏོག་ག་དེ་སྦེ་ཞུ་ས་ཅི་རུང་བླམ་གིས་ཏེ་ཐུགས་དགྱེས་པའི་གི་ཞལ་འཛུམ་རྩ་ལས་བསྐྱེད་ནི་མིན་འདུག་མས། དེ་ཚེ་འདི་ཏེ་ལྟོ་འདི་ཐུགས་མཉེས་ཡང་འདྲཝ་སྦེ་བཞེས་ཏེ་སྦེ་ཏེ་ཞལ་འཛུམ་ནི་བསྟན་པའི་མཛད་ཟེར། གི་ནཱ་རོ་པ་ད་ནང་སྐོར་ལས་ད་ང་གིས་ད་རེས་ལྟོ་ཨ་ནི་ལྷུང་བཟེད་གང་བསོད་སྙོམས་རྐྱབ་དྲང་ནི་འདི་གིས་བླམ་གནམ་མེད་ས་མེད་ཐུགས་མཉེས་ནུག་ད་རེས་འབད་ཟེར་མནོ་སྟེ་སྦེ་དོ་རུང་བཞེས་པ་ཅིན་ང་གིས་ཧོང་སོ་ག་ཟེར་ཞུཝ་ད་ལུ་ཏེ་བླམ་ཏི་ལི་པ་གིས་གསུངམ་ཨིན་པས་ཟེར་མས། དོ་རུང་ལོག་ཧོང་སོ་ག་དེམ་ཅིག་སྦེ་ཏེ་མ་བྱིན་པ་ཅིན་འཕྱོག་སྟེ་སྦེ་འབག་ལོག་ཤོག་ཟེར་ད་ཨ་ནི་སྦེ་གསུངས་ཡི། དེ་ལས་ནཱ་རོ་པ་དོ་རུང་མར་གྲོང་ཁྱེར་ནང་འགྱོ་སྟེ་སྦེ་ད་ཧེ་མ་ ལྟོ་ལེན་མི་གི་སྦྱིན་བདག་འདི་ཚུ་ལུ་ཏེ་སླབ་ལོ་ཨིན་པས། ད་ང་ལུ་དོ་རུང་ལོག་ལྟོ་ལྷུང་བཟེད་གང་གནང་ཟེར་སླབ་ད་ལུ་ཏེ་ཧེ་མ་གི་མི་འདི་ཚུ་གིས་ཧེ་མ་བྱིན་མི་འདི་ཚུ་གིས་བྱིན་མ་བཏུབ་ཟེར་མས། ཏེ་བྱིན་མ་བཏུབ་ད་ལུ་ད་ལྷུང་བཟེད་འདི་ཟས་ཀྱི་ཧུད་ནང་བཙུགས་ཏེ་སྦེ་ཏེ་ལྟོ་ཡི་གི་ད་ང་བཅས་འབད་བ་ཅིན་རྫམ་དང་འདྲ་གདིང་དང་འདྲ་སྟེ་སྦེ་ཏེ་འཐུ་འབག་སྟེ་སྦེ་འགྱོཝ་ད་ལུ་ཏེ་མར་གྲོང་ཁྱེར་ནང་གི་མི་འདི་ཚུ་གནམ་མེད་ས་མེད་ཙིགཔ་ཟ་སྟེ་སྦེ་གཏིང་དང་བདའ་འོང་སྟེ་སྦེ་ཏེ་དེ་ལུ་བཟུང་ཏེ་ཨ་ཐ་གིས་བརྡུང་རྡོ་གིས་དྲང་ད་ཨ་ནི་སྦེ་གནམ་མེད་ས་མེད་འབོ་རྐྱབ་བཅུག་ཨིན་པས་ནཱ་རོ་པ་ཁ་ལུ། ཏེ་ཤི་ས་ས་སྦེ་འབདཝ་ད་ལུ་ཏེ་དེ་ལུ་བཀོ་བཏང་བཏངམ། ཨ་ནི་སྦེ་གནམ་མེད་ས་མེད་འབོ་དྲང་དེ་འབད་ནི་འདི་གིས་ཏེ་གནམ་མེད་ས་མེད་ཟུག་རྐྱབ་སྡུག་བསྔལ་མྱོང་སྡོདཔ་ད་ལུ་དོ་རུང་བླམ་ཏི་ལི་པ་བྱོན་ཏེ་སྦེ་ཏེ་ཁྱོད་ཀྱིས་ག་ཅི་འབད་ད་སྨོ་ཟེར་གསུངས་ནུག། དེ་ལས་ནཱ་རོ་པ་གིས་འདྲེ་བཞིན་གདོན་ལ་ཏི་ལི་བཞིན་དུ། རྩིས་ཆེ་སྒོ་གསུམ་བདག་སྡུག་བསྔལ་ཟེར། ད་རུང་གི་ང་ཏེ་དེ་ལས་ད་ང་བཅས་རིའི་དུམ་འདི་ར་དུམ་ཏི་ལི་རྩིའུ་འདི་ར་རྩི་སྟེ་སྦེ་ཨ་ནི་ཚུ་དྲང་ད་ཡི་ཟེར། དེ་འབད་ནི་འདི་གིས་ད་ཏེ་ངེ་གི་མགུ་ཏོ་འདི་ཚུ་ཁ་ལུ་ཡང་ཏེ་ཨ་ཐ་དང་རྡོ་འདི་ཚུ་ལེ་ཤ་ཕོག་རྨ་བཏོན། ད་ཨ་ནི་འབད་ནི་འདི་གིས་ཨ་ནི་གིས་ང་ཟུག་རྐྱབ་སྟེ་སྦེ་ཏེ་སྡུག་བསྔལ་མྱོང་སྟེ་སྦེ་འབད་མ་ཚུགས་ཟེར་ཞུ། ཏེ་བླམ་ཏི་ལི་པ་གིས་ཧེ་མ་བཟུམ་སྦེ་ར་ཏེ་ཕྱག་འདི་གིས་ནཱ་རོ་པ་གི་མགུ་ཏོ་ཁར་བཀལ་ཏེ་སྦེ་ཏེ་ཕྱག་གིས་གཞོང་གཞོངམ་མས། ཏེ་ཕྱག་གིས་གཞོང་སྦེ་ཏེ་མཛད་ཅི་ཟེར་མས། ཨ་ནི་ཕྱག་གིས་གཞོང་སྟེ་སྦེ་མཛདཔ་ད་ལུ་ཏེ་ནཱ་རོ་པ་ད་ཟུག་འདི་ཕར་སངས། གཟུགས་འདི་ཨ་ཐ་ཁ་ལུ་ག་ཨིནམ་སྦེ་ཏེ་རྨ་དང་དེ་ཚུ་ག་ར་དྲག་སྦེ་ཏེ་ཨ་ནི་སྦེ་ཡར་སོ་ཡི་ཟེར་མས། ད་ནཱ་ཚུན་ཚོད་འདི་གིས་ད་དཀའ་སྤྱད་གསུམ་པ་ག་དེ་སྦེ་མཛད་གནང་ཡི་ག་ད་ཨ་ནི་གི་སྐོར་ལས་ཞུ་ཚརཝ་ཨིན་ཟེར་ཞུ་དོ་ལགས།